ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་གླིང་གི་སོ་མ་བན་ཛ་འདི་གིས་ཏེ་ཤན་པ་རྨེ་རུ་རྩེ་དང་ཁ་ཐུག་རྐྱབ་ད་ལུ་ཏེ་ཁོ་ལུ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་སོ་མ་བན་ཛ་འདི་གིས་ཏེ་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། སྐྱབས་དཀོན་མཆོག་གསུམ་ལ་གསོལ་བ་འདེབས། ས་བདེ་ཆེན་གསུམ་ནི་ཐུགས་རྗེས་གཟིགས། ཟེར་ཞིནམ་ད་ངེ་གི་གླུ་ལེན་མི་གི་ལེན་རོགས་མཛོད་གནང་ཟེར། འབད་ཞིནམ་ད་ཤན་པ་རྨེ་རུ་རྩེ་འདི་ལུ་ཏེ་ཁོ་གིས་དེ་སྦེ་སླབ་ཨིན་པས། མི་ང་ག་ཟེར་མི་འདི་ཨིན་ན་ཁྱོད་ཀྱིས་ལེགས་ཤོམ་སྦེ་ར་ལོས་ངོ་ཤེས་ད་ཤེས་ཟེར་སླབ་མས། དེ་ལས་ཁྱོད་འབད་ས་ཅི་རུང་ར་ག་ཟེར་མི་འདི་ཨིན་ན་ང་གིས་གཏིང་དེ་སྦེ་ར་ངོ་ཤེས། ང་བཅས་གཉིས་གཅིག་གིས་གཅིག་ལུ་ངོ་སྤྲོད་རྐྱབ་དགོཔ་ཅིག་ཏེ་མིན་འདུག་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ར་ཉིནམ་ད་རེས་ཀྱི་ཉིནམ་འདི་ལུ་ཚེ་ཧེ་མ་གི་ལས་ཀྱི་བསྐོས་ཐང་ཟེར་སླབ་རུང་བཏུབ་པས། ཉིནམ་གཅིག་གི་སྲོག་འདི་བསོད་ནམས་དབང་ཐང་རླུང་རྟ་ཨ་ནི་ལུ་བརྟེན་ཏེ་གིས་སྦེ་ཁྱོད་དང་ང་དམག་མ་ཧེ་འཛོལ་ཅིག་གི་སྦུག་ལས་ཁྱོད་དང་ང་ད་ཨ་ནི་སྦེ་གདོང་ཐུག་རྐྱབ་སྟེ་གིས་སྦེ་ཏེ་འཛོམས་ཨིན་པས་ཟེར་ཨིན་པས། ད་འདི་ལེགས་ཤོམ་ཨིན་ན་བྱང་ནི་ཨིན་ན་སྟབས་བདེཝ་ཨིན་ན་མ་བདེཝ་ཨིན་ན་འདི་ཨ་ནི་ཁྱོད་རའི་བསམ་བློ་བཀོད་དེ་གིས་སྦེ་དེ་ལས་ཏེ་བལྟ་ད་ཟེར་སླབ་མས། ཁྱོད་ཤན་པ་རྨེ་རུ་རྩེ་ཁྱོད་སྐྱེས་པ་ཕོ་བོའི་ཁྱོད་རའི་གི་དཔའ་ཚུལ་འདི་དེ་ལས་མ་ཟིན་མ་སྦེ་ཏེ་ཨ་ནི་སྦེ་སྐྱེས་པ་ཕོ་བོ་འདི་ཚུ་གིས་དེ་ལས་ཏེ་ཉམ་ཆུང་འདི་ཚུ་ལུ་བང་ཅིག་བཙོང་ཨེབ་འོངམ་བཟུམ་ཅིག་འབད་བ་ཅིན་ཏེ་གྲབས་ཤེས་མི་གི་ལག་པར་ཤི་ཟེར་སླབ་དོ་བཟུམ་སྦེ་ཕོ་བོ་སྡར་མ་གི་ལག་པར་ཤི་ནི་གི་དཔེ་སྙིང་གི་སུ་ཡོད་སྨ་རེ་ཟེར་སླབ་མས་ལགས། ད་གླིང་གི་དཔའ་བརྟུལ་དང་གླིང་གི་དཔའ་བོ་ཆ་ཁྱབ་ལུ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་དེ་ལས་ཏེ་གླིང་གི་དཔའ་བརྟུལ་དང་དཔའ་བོ་ཚུ་དེ་ལས་ཏེ་དགྲ་ཤ་ཟ་དགྲ་ཁྲག་འཐུང་ཨ་ནི་སྦེ་སྡོད་མི་གི་ཏེ་མི་ཨིན་ཟེར་སླབ་མས། ད་དེ་ཚུ་ལུ་ད་ལྟོ་ཚུན་ཚོད་ལུ་གཞན་གྱིས་འཛིང་སྟེ་གིས་སྦེ་དམག་རྐྱབ་སྟེ་གིས་སྦེ་གླིང་གི་དཔའ་བརྟུལ་འདི་ཚུ་ལུ་ཐུབ་པའི་གི་ལོ་རྒྱུས་མེད་ཨིན་ཟེར། ད་ནཱ་ལས་ཕར་འབད་རུང་ཏེ་དེ་སྦེ་ར་ཨིན་ཟེར། ད་དེ་གི་ནང་དེ་ཉིད་ལས་ད་ང་དེ་ལས་ཏེ་སྤྱང་ཆ་མི་གི་སྤྲང་ཕྲུག་དེ་ལས་སོ་མ་བན་ཛ་ཟེར་སླབ་ཨིན་པས་ལགས། ང་ལུ་ཐབས་དང་གནས་སྐབས་ག་ཅི་བཟུམ་ཅིག་ཡོདཔ་ཨིན་ན། ཐབས་དང་གནས་སྐབས་ཀྱི་དེ་ལས་ཏེ་གི་ཡང་རྩེ་ག་དེ་སྦེ་ཡོདཔ་ཨིན་ན་ཁྱོད་ར་གིས་ཤེས་དོ་འོང་ཟེར་སླབ་མས། དེ་བཟུམ་སྦེ་མདའ་བཟུམ་ཅིག་འབད་ས་ཅི་རུང་ར་ཨ་ནི་གླིང་གི་དཔའ་བརྟུལ་ཚུ་གི་གྲལ་ཁ་ལས་མདའ་ལུ་རང་དབང་ཐོབ་མི་འདི་དེ་ལས་ཏེ་མདའ་ལུ་གཡོ་སྒྱུ་མེད་ཟེར་མི་འདི་ཏེ་ཨ་ནི་སྦེ་མིང་གཏམ་ཐོབ་སྟེ་གིས་སྦེ་སྡོདཔ་ཨིན་ཟེར་སླབ་མས་ལགས། དེ་ར་མ་ཚད་ཉིནམ་ཁ་ཙ་ཁ་ཉིནམ་ཧོར་ཕྱི་པའི་གི་དཔོན་རྣམ་པ་གསུམ་དེ་ད་ཨ་ནི་སྦེ་འོག་ལུ་གླིང་གི་དཔའ་བརྟུལ་འདི་ཚུ་གིས་བསྒྲལ་ཚུགས་མི་དེ་བསྒྲལ་ཞིནམ་སྦེ་ད་ཨ་ནི་ཁོང་གསུམ་པོའི་གི་མགུ་ཏོ་ཐང་ལུ་བཀྲམ་སྟེ་གིས་སྦེ་ད་ཨ་ནི་སྦེ་སྙིང་ཚིམ་སྦེ་གླུ་ལེན་མི་འདི་སོ་མ་བན་ཛ་ང་ཨིན་ཟེར། དེ་ལས་དེ་ར་མ་ཚད་དུས་ཅི་གི་ལོ་འདི་ནང་ལུ་གླིང་གི་དམག་ཧོར་ལུ་དྲངས་ཞིནམ་སྦེ་ཧོར་གྱི་གཡུས་ཁ་ལུ་དེ་ལས་ཏེ་ཁྲག་གི་ཆུ་ཡུལ་ཆུ་ད་ཨ་ནི་སྦེ་བཏོན་མི་འདི་ཏེ་དེ་གི་གཏམ་གྱི་འཇུག་སྒོ་དང་པ་བརྩམས་མི་འདི་སོ་མ་བན་ཛ་ང་ཨིན་ཟེར་ད་ཨ་ནི་སྦེ་སླབ་ཨིན་པས་ལགས། ད་དེ་ར་མ་ཚད་ཉིནམ་ཁ་ཙ་ཁ་ཉིནམ་ཟེར་སླབ་དོ་བཟུམ་སྦེ་མདང་རྒྱབ་གནམ་སོ་ཁ་ལས་འགོ་བཙུགས་ཏེ་གིས་སྦེ་ད་རེས་ཚུན་ཚོད་ཀྱི་བར་ན་ཀོ་ལུ་ད་ཨ་ནི་སྦེ་གླིང་གི་སྒར་འདི་ནང་ལུ་ཕར་འགྱོ་ཡི་གི་འགྱོ་ལུགས་ཚུར་འོང་མི་གི་འོང་ལུགས་ཏེ་སྒར་བཟུང་མི་གི་བཟུང་ཐངས་ཨ་ནི་འདི་ཚུ་ག་ར་སོ་མ་བན་ཛ་ངེ་གི་ཐབས་དང་གནས་སྐབས་ལས་བརྟེན་ཏེ་གིས་སྦེ་གླིང་གི་སྒར་འདི་ད་ཨ་ནི་སྦེ་བཀྲ་ཤིས་ཏོག་ཏོ་བྱིན་ཆགས་ཏོག་ཏོ་སྦེ་སྡོད་མི་འདི་དེ་ལས་ངེ་གི་གཏམ་དང་འཇུག་སྒོ་ལས་བརྟེན་ཏེ་ཨིན་སྨ་རེ་ཟེར་སླབ་ཨིན་མས་ལགས། ད་དེ་བཟུམ་སྦེ་ཏེ་གཏམ་དང་འཇུག་སྒོ་ག་ཅི་ར་འབད་ས་ཅི་རུང་ར་ད་ཨ་ནི་སྦེ་འཛོལ་བ་མེད་ཟེར་སླབ་པའི་ལོ་རྒྱུས་མས། ངེ་གི་ཁ་ལས་སླབ་པའི་གི་བློ་ནང་ན་མནོ་ཡི་མནོ་ཐངས་དེ་ལས་ཕྱི་གི་འཆར་གཞི་འདི་ཚུ་ད་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་གླིང་རྒྱལ་ཨ་ནི་སྦེ་སྡོད་མི་འདི་ངེ་གི་འཆར་གཞི་ཨིན་ཟེར་སླབ་མས། ཏེ་ནཱ་ལས་ཕར་ཡང་དེ་སྦེ་ར་ཨིན། ད་དེ་འབད་ནི་འདི་གིས་ཤན་པ་རྨེ་རུ་རྩེ་ཁྱོད་ར་བཟུམ་ཅིག་འབད་ས་ཅི་རུང་ར་ཕོ་རང་གི་རང་ཚོད་འདི་རང་གིས་བཟུང་སྟེ་གིས་སྦེ་སྡོད་པ་ཅིན་ཏེ་མི་དགའ་ག་ཨ་ཟེར། རང་ཚོད་རང་གིས་བཟུང་སྡོད་པ་ཅིན་ཏེ་འདི་ར་དྲག་སྨ་རེ་ཟེར། དེ་མེན་པར་ཕོ་དཔའ་བོ་དཔའ་བོའི་དཔའ་ཚུལ་ ཕོ་ཡི་གི་དཔའ་རྩལ་མ་ཟིན་ཕོ་རྒོད་པའི་གི་རྒོད་རྩལ་འདི་མ་ཟིན་པར་སྦེ་ད་ཨ་ནི་སྦེ་ང་གིས་བླུག་ནི་རྐྱབ་ནི་ཟེར་འོང་པ་ཅིན་མཐའ་མ་རང་གི་གཟུགས་འདོམ་གང་གྲུ་བཞི་འདི་ཏེ་དགྲ་གི་ལག་པར་སྤྲོད་ནི་གི་ཏེ་ཉེན་ཁ་ཡོད་སྨ་རེ་ཟེར། ད་དེ་བཟུམ་སྦེ་ཕོ་ཁྱེའུ་ཚ་དྲག་ཨ་ནི་འདི་ཚུ་གིས་རང་གི་རྒྱལ་ཁབ་བཟུམ་ཅིག་འབད་བ་ཅིན་རྒྱལ་ཁབ་བཟུང་། རང་གི་བཟའ་ཚང་བཟུམ་ཅིག་འབད་བ་ཅིན་བཟའ་ཚང་བཟུང་མ་སྡོད་པར་ཕར་འགྱོ་ཚུར་འགྱོ་ཡར་རྒྱུག་འཐབ་མར་རྒྱུག་འཐབ་པ་ཅིན་མཐའ་མ་ཕོ་འདི་གིས་རང་གི་རྒྱལ་ཁབ་རོགས་ཀྱི་ལག་པར་སྤྲོད་ནི། ཡང་ན་རང་གི་བཟའ་ཚང་ཏིང་ཏིང་མེད་པར་སྦེ་རང་གི་བཟའ་ཚང་མར་ཉམས་བཏང་ནི། རང་གི་བཟའ་ཚང་རོགས་ཀྱི་འོག་ལུ་འཛུལ་ནི་གི་ད་ཨ་ནི་བཟུམ་ཙང་ཙ་སྦེ་ད་ཨ་ནི་བཟུམ་མའི་གི་དཔེ་ཡོད་སྨ་རེ། དེ་བཟུམ་སྦེ་ཤན་པ་ཁྱོད་ར་རང་ཚོད་བཟུང་དགོ་འོ་ཟེར་ཁོ་གིས་ད་ཨ་ནི་སྦེ་སླབ་ཨིན་པས་ལགས། ད་མདོར་བསྡུ་བ་ཅིན་ད་དུས་ཅི་གི་ལོ་འདི་ནང་ལུ་ཁྱོད་ཧོར་གྱི་རྒྱལ་ཁབ་འདི་གི་དབང་ཐང་རླུང་རྟ་རྫོགས་ར་རྫོགས། ཧོར་གྱི་རྒྱལ་བློན་འབངས་གསུམ་གྱི་དབང་ཐང་རླུང་རྟ་རྫོགས་ར་རྫོགསཔ་ཨིན་སྨ་རེ་ཟེར། ཨ་ནི་ཚུ་གི་གྲལ་ཁ་ལས་ཁྱོད་མི་གཅིག་རྒོད་རྒོད་པ་གིས་མི་གཅིག་ཚ་ཁ་ཚུད་ཚུད་པ་གིས་ཁུངས་མེད་ཟེར། ད་ཧོར་གྱི་རྒྱལ་བློན་འབངས་གསུམ་ག་ར་དབང་ཐང་རླུང་རྟ་རྫོགས་ཏེ་གི་སྦེ་མར་ཉམས་མི་གི་དུས་ཚོད་ཁར་ཨིན། དེ་གི་དུས་ཚོད་འདི་ནང་ལུ་ཁྱོད་མི་གཅིག་ཚ་ཁ་ཚུད་ཚུད་པ་གིས་ཚ་ཁ་ཚུད་པའི་གི་གྲངས་སུ་མི་ཚུད་སྨ་རེ་ཟེར། ཁྱོད་ཤན་པ་རྨེ་རུ་རྩེ་ཁྱོད་ར་ལུ་བཟའ་ཚང་ག་དེ་སྦེ་ཡོད། ཚ་ཁ་ག་ཚོད་ཚུད་ཅི་རུང་ཚུད་ཚུད་ཅི་རུང་ར་ཁྱོད་ལུ་དཔའ་ཡི་དཔའ་རོགས་མིན་འདུག་ཟེར་སླབ་མས། ཁྱོད་ལུ་སྐྱེས་པ་དཔའ་ཡི་གི་དཔུང་རོགས་མིན་འདུག། ད་ཨ་ནི་སྦེ་མེད་པའི་སྒང་ལས་ཁུངས་མེད་སྨ་རེ་ཟེར་སླབ་མས། ལགཔ་རྫི་ཆུ་གཅིག་གིས་གནམ་མི་བཏུལ་ཟེར། ད་དེ་འོ་འདི་ཁྱོད་ར་གིས་ཚོད་བཟུང་སྡོད་པ་ཅིན་མི་དྲག་ག་ཟེར། དོ་རུང་ཁྱོད་ལུ་ད་ཕྱག་དང་ཤུགས་རྐྱབ་སྟེ་གི་སྦེ་འཛིང་གེ་ཟེར་སླབ་རུང་དེ་གི་ཆ་རོགས་མིན་འདུག་ཟེར་སླབ་མས། སྤྲིན་དཀར་ཅིག་བླུག་གེ་ཟེར་སླབ་རུང་དེ་གི་དཔུང་རོགས་མིན་འདུག་ཟེར་སླབ། ད་དེ་ར་མ་ཚད་ཁྱོད་ཀྱིས་མཚམས་ཚོད་མ་བཟུང་པར་ཁྱོད་ཀྱིས་ཕར་ལས་མདའ་རྐྱབ་རུང་རྐྱབ། མདུང་བླུག་རུང་བླུག། གྱི་ཅུང་རྐྱབ་རུང་རྐྱབ། དེ་ཚུ་ག་ར་མཚམས་ཚོད་མ་བཟུང་པ་ཅིན་ཁྱོད་ཀྱིས་འབད་ས་ཅིག་འདི་གླིང་ལུ་གནོད་ནི་མེན་པར་ཤན་པ་བན་ཚ་ངེ་གི་སོ་མ་བན་ཚ་ངེ་གི་ཆ་རོགས་སྦེ་འགྱོ་འོང་ཟེར། ངེ་གི་དེ་ལས་ཏེ་ཆརཔ་ཆུ་གི་གྲོགས་སྦེ་འགྱོ་དོ་བཟུམ་སྦེ་ཁྱོད་ཀྱིས་འབད་ས་ཅིག་འདི་ངེ་གི་ཆ་རོགས་སྦེ་མ་གཏོགས་ཅིག་ལུ་ཚུར་གླིང་ལུ་རྩ་ལས་ར་གནོད་མི་ཚུགས་སྨ་རེ་ཟེར། ད་ག་དེ་སྦེ་ཨིན་རུང་ར་ཁྱོད་ང་དང་གཅིག་ཁར་ལུ་ཁ་ཐུག་རྐྱབ་མི་འདི་ང་ལྟཝ་ད་ལུ་ཤན་པ་རྨེ་རུ་རྩེ་ཁྱོད་ཀྱི་རྒྱབ་ཁ་ལུ་སྲུང་མི་གི་ཏེ་སྒོ་ཡི་ལྷ་དང་སྐྱོབ་པའི་སྲུང་མ་ཟེར་བ་ཡང་མིན་འདུག་ཨིནམ་འོང་ནི་མས་ཟེར། ཁྱོད་དབང་ཐང་རླུང་རྟ་ཆ་ར་ཆ་སྟེ་གི་སྦེ་ཁྱོད་ལུ་སྒོ་ཡི་ལྷ་དང་སྐྱོབ་པའི་སྲུང་མ་ཟེར་བ་ཡང་མེད་པར་སྦེ་ལྷ་རྒྱལ་བོ་སྟེ་གི་སྦེ་ད་རེས་ཁྱོད་ང་དང་ཁ་ཐུག་རྐྱབ་མི་འདི་ཨ་ནི་གི་ལྟས་ངན་ཅིག་ཨིན་སྨ་རེ་ཟེར་ཨིན་མས་ལགས། ད་ཁྱོད་འཛིང་དགོ་ཟེར་མནོ་བསམ་བཏང་སོ་སོ་ཅི་རུང་ར་ཁྱོད་ཀྱིས་ང་ལུ་འཛིང་ནི་ལུ་ལཱ་ཁག་རྐྱབ་འོང་ཟེར་ཁོ་གིས་ཨ་ནི་སྦེ་གི་ལོ་རྒྱུས་ཅིག་ཏེ་སླབ་ཨིན་པས། ད་ཨ་ནི་སྦེ་སླབ་སྟེ་གི་སྦེ་ཁོ་གིས་ཏེ་ཤན་པ་ལུ་བླུག་སྟེ་བཏང་སྦེ་འབད་ཞིནམ་ཁོ་རའི་གྱི་ཅུང་གི་མགུ་ཏོ་འདི་ཕུག་སྟེ་གི་སྦེ་ད་ཨ་ནི་སྦེ་ཁོ་གིས་ནཱ་ལས་ཕར་ཏེ་འཇིགས་སྐྲག་ཅིག་སྟོནམ་ད་ལུ་ཤན་པ་རྨེ་རུ་རྩེ་འདི་མནོ་བསམ་ཅིག་བཏང་ཡི་ཟེར་མས། ཝའེ་མི་སྤྱང་ཀ་མི་ཨ་ནི་ཟ་འདྲེ་ཨ་ནི་བཟུམ་ཅིག་ཟེར་མི་ཚ་ཁ་མ་ཚུདཔ་ཨ་ནི་བཟུམ་ཅིག་ལུ་ཏེ་ཤན་པ་ང་ཏེ་འདྲོག་དགོཔ་ཅིག་འདི་མིན་འདུག་ཟེར། ཁོ་འདི་ཏེ་ཁོ་དང་གཅིག་ཁར་འཛིང་ར་འཛིང་དགོ་པ་ཅིན་འདི་ཁོ་གིས་འདི་ངེའི་ལགཔ་རྫི་ཆུ་གཅིག་གིས་བྱམས་ཆོས་ཡང་མི་ཆོག་ནི་མས། ཏེ་མི་འདི་གིས་འདི་ཟེར་ངེའི་ལགཔ་རྫི་ཆུ་གཅིག་གིས་ར་ཁོ་འདི་འདི་ནང་ར་བསྒྲལ་བཏང་ཚུགས་ནི་མས་ཟེར། ཨིན་རུང་ར་དོ་རུང་ངེ་གི་བྱ་བ་ལམ་འགྲོ་འདི་རྩ་ལས་མ་འགྱོ་མི་ཅིག་ཨིན་མས། ཨ་ནི་མི་འདི་སོ་མ་བན་ཛ་ཟེར་མི་འདི་ཁོ་གླིང་གི་དཔའ་བརྟུལ་གྱི་ཡར་ཆེ་གྲངས་སུ་མ་ཚུད་ཟེར་ཟེར་ཅི་རུང་ར་ཏེ་གླིང་གེ་སར་རྒྱལ་པོའི་གི་དེ་ལས་ཏེ་ཐུགས་གཏད་དགོངས་གཏད་ཀྱི་མི་ཅིག་ཁོ་ཡང་ཨིན། ཏེ་གེ་སར་རྒྱལ་པོའི་གི་བཀའ་སྒྲུབ་ཅིག་ད་ཁོ་ཡང་ཨིན་ཟེར། ད་ག་དེམ་ཅིག་སྦེ་ད་རིས་ང་ཁོ་ལུ་གནོདཔ་བཀལ་ད་པ་ཅིན་དོ་རུང་མཇུག་ནམ་མཇུག་དེ་ལས་ཏེ་གླིང་གེ་སར་རྒྱལ་པོའི་གི་དེ་ལས་ཏེ་ཐུགས་ཁ་ལུ་ཕོག་ནི་ཨིན་པས། དེ་འབད་ནི་འདི་གིས་ད་ཕྱི་ག་ནི་མེད་པར་ད་འབད་དགོཔ་དེ་བཟུམ་མའི་གི་དོན་དག་ཅིག་མིན་འདུག་ཟེར། ཁོ་མི་ཁོ་བཟུམ་ཅིག་བསྒྲལ་རུང་ག་ཅི་ཟེར་ཅིག་མིན་འདུག། རྐངམ་གུ་གི་ས་རུ་རྡོ་རུ་བཟུམ་ཅིག་མིན་འདུག། དེ་གིས་གླིང་ལུ་ག་ནི་བཀལ་ས་བཀལ་མ་ཚུགས་པའི་གི་ད་མ་དེ་བ་ང་མི་ཅིག་ཕར་བལྟ་བའི་ཕར་རྐྱབ་པའི་གི་སྟ་རེ་བོ་ཤུགས་ཆེཝ་ཅིག་ཚོགས་ལོག་པའི་གི་རྟ་སྒམ་འདི་དེ་ལས་ཏེ་སྦོམ་ནི་ཨིན་མས་ཟེར་ཁོ་ཨ་ནི་སྦེ་མནོ་བསམ་བཏང་སྦེ་འབད་ཞིནམ་ད་གུར་དཀར་རྒྱལ་པོའི་གི་འོག་ལུ་ཡོད་མི་གི་དམག་དང་ག་ཅི་རྟ་ཨིན་རུང་ག་ཅི་ཨིན་ཟེར་ཅི་རུང་ར་ད་རྫོགས་དགོཔ་རྫོགས་སོ་ཡི་ཟེར། ད་གླིང་ལུ་ཏེ་ཁོ་བསད་རུང་ཕན་ཐོགས་ཅིག་ག་ནི་མིན་ནུག། བཞག་རུང་ཕན་ཐོགས་ཅིག་ག་ནི་མིན་ནུག། ད་ད་རིས་ཁོ་དང་གཅིག་ཁར་ལུ་ད་ལས་ཟད་ཟད་པའི་གི་མཐའ་མ་ལུ་གླིང་གི་དཔའ་བརྟུལ་ཡོད་དེ་འདི་ཚུ་དང་གཅིག་ཁར་ལུ་མི་ཤེས་པར་མི་ཨ་ནི་བཟུམ་ ཕར་བསད་པ་ཅིན་བསད་རུང་ག་ནི་མ་ཆོག། འཕུར་སྟངས་ཚུར་བལྟ་སྟེ་གི་སྦེ་གནམ་མེད་ས་མེད་ཕུང་བཟོ་སྟེ་གི་སྦེ་མེ་ཕར་འཕུར་རྒྱལ་པོ་ཚུར་ཚིག་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་ཅིག་འགྱོ་ནི་ཨིན་པས་ཟེར། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས། གངས་ཀྱི་སེང་གེ་དཀརམོ་འདི་དང་གྲོང་གསེབ་ནང་ཡོད་མི་གི་རོ་ཁྱི་སྤྱང་ཁྱི་གཉིས་འདི་ཏེ་འཛིང་པ་ཅིན་དེ་ལས་ཏེ་སེང་གེ་འདི་ར་རྒྱལ་ཟེར་མས། རྒྱལ་ནི་འདི། དེ་འབདཝ་ད་ལུ་སྤྱང་ཁྱི་དང་སེང་གེ་འདི་འཛིང་མི་གི་སྐབས་ལུ་འཛིང་པ་ཅིན་སླབ་པའི་སྒང་ལས་ར་སེང་གེ་དང་སྤྱང་ཁྱི་འདི་འཛིང་ས་མཐོང་པ་ཅིན་ད་མ་པ་ལས་ར་ཕམ་ཁ་འདི་སེང་གེ་འདི་ལུ་ར་ཨིན་ཨིན་ཟེར། ད་ཨ་ནི་སྦེ་ཏེ་སླབ་ནི་ཡོད་དོ་མས། ཏེ་ང་བཅས་ར་གི་ཨ་ནི་འདི་མི་སྦོམ་འདི་ཚུ་གིས་མར་མི་ཆུང་ཀུ་འདི་ཚུ་དང་འདྲན་འདྲ་འབད་ནི་འདི། དེ་ལས་མི་སྟོབས་ཤུགས་ནུས་པ་ཡོད་མི་ཚུ་གིས་མི་ཉམ་ཆུང་འདི་ཚུ་བང་ཆེན་བཙོང་འདྲན་འདྲ་འབད་ནི་འདི། ཨ་ནི་འཇིག་རྟེན་ནང་ལུ་ངོ་ཚ་སི་སི་ཅིག་གི་གཞི་ཅིག་ཏེ་ངོ་མ་འདི་ར་ཨ་ནི་ཨིན་ཟེར། སེང་གེ་དང་སྤྱང་ཁྱི་འཛིང་མི་གི་སྲོལ་མེད་ཟེར་མནོ་བསམ་བཏང་སྦེ་ཁོ་ངོ་ཚཝ་ཨིན་ན་སྐྱེ་ཡཝ་ཨིན་ན་དེ་ལས་ཏེ་ག་ཅི་ལོ་ག་ཅི་བཟུམ་ཅིག་སྦེ་ཏེ་ད་ག་དེ་སྦེ་སླབ་མ་ཤེསཔ་ཅིག་སྦེ་ངོ་ཚ་ཡི་ཟེར་སླབ་ན་ཙིགཔ་ཟ་ཡི་ཟེར་ན་ཅིག་སླབ་མ་ཤེས་པར་མི་བཟོ་པ་ཨ་ནི་བཟུམ་ཅིག་དང་གཅིག་ཁར་ལུ་ཡང་ང་འཐབ་དགོཔ་ཐོན་མི་ཨིན་པས། ང་འཛིང་དགོཔ་ཐོན་ནི་ཨིན་པས་ཟེར་མནོ་བསམ་བཏང་སྦེ་འབད་ཞིནམ་དེའི་འཕྲོ་ལས་ར་རྟ་ཁ་འདི་བཀོ་ཡོད་ཞིནམ་ཏེ་རྟ་འདི་ཚུར་ད་འཇུ་ཡོད་ཞིནམ་ཏེ་ཤན་པ་འདི་གིས་བྱོག་སྟེ་བྱོག་ཡར་སོ་ཡི་ཟེར་ཨིན་མས་ལགས། ཤན་པ་རྨེ་རུ་རྩེ་འདི། ད་དེ་ལས་འདི་གི་ཤུལ་བདའ་སྟེ་གི་སྦེ་ཕྱྭ་དང་རྒྱན་མོ་རེངས་མ་གིས་མི་བསད་ཟེར་སླབ་དོ་བཟུམ་སྦེ་ཤན་པ་དོ་རུང་སོ་མ་བན་ཟ་འདི་གིས་བཞག་མ་བཏུབ་ཟེར་ཨིན་པས་ཏེ། དེ་ལས་ཏེ་ཤན་པ་རྨེ་རུ་རྩེ་གི་རྟིང་བདའ་ཁོ་གིས་ད་འགྱོཝ་ད་འདི་འབད་བ་ཅིན་ཕར་ལས་ཚུར་བལྟ་སྟེ་གི་སྦེ་ཤན་པ་གིས་བྱོག་དོ་བཟུམ་སྦེ་དེ་གི་རྟིང་བདའ་སོ་མ་བན་ཟ་གིས་བདའ་དོ་བཟུམ་སྦེ་འགྱོ་བའི་བར་ན་ཁོ་ལུ་ར་གླིང་གི་མེན་པར་ཧོར་གྱི་དེ་ལས་ཏེ་བ་དུར་ཐང་པའི་བྱེ་མ་དཀར་འབུམ་ཟེར་མི་འདི་དང་རོང་ཚ་དམར་ལེབ་གཉིས། ད་འདི་ནང་ལུ་ཏེ་ཁོང་གཉིས་ཁ་ཐུག་རྐྱབ་ད་ཡི་ཟེར་ཨིན་པས་ལགས། སྟག་དང་སེང་གེ་དེ་ལས་ཏེ་ཁ་ཐུག་རྐྱབ་སྟེ་རྐྱབ་སྟེ་གི་སྦེ། ད་དེ་ལས་ཏེ་ཁོང་གཉིས་དེ་ནང་ལུ་ཏེ་གནམ་མེད་ས་མེད་སྦེ་ཏེ་གཅིག་བ་གཅིག་འདྲོག་གཅིག་བ་གཅིག་རྔམ་སྦེ་སྟག་དང་སེང་གེ་འཛིང་སྟེ་ཨ་ནི་སྦེ་འཛིང་དེས་ཟེར་ཨིན་མས་ལགས། དེ་གི་སྐབས་ལུ་ཏེ་ད་ནི་གེ་སར་རྒྱལ་པོའི་གི་སྤྲུལ་པ་འདི་དང་བཀའ་བློན་འདན་མ་བྱང་ཁྲ་གཉིས་ཀྱིས་ཧོར་གྱི་གཟའ་བདུད་ཨམ་ནག་འདི་ཏེ་བཟུང་སྟེ་གི་སྦེ་འཁྱིད་འགྱོ་དོ་བ་ཏེ་སྨོ་ལགས། ད་ཨ་ནི་འདི་ཏེ་འཕྲོ་ལས་ར་ཏེ་ལག་པའི་འདམ་ཨོལ་ལྐོག་ཁར་ཡང་འཐབ་ཡོད་ནི་འདི་གིས་འདི་ཚུ་ཏེ་ཨ་ནི་དེ་ལས་ཏེ་བཙོན་པ་སྦེ་གི་གྲངས་སུ་སྦེ་ཏེ་བཙོན་སྲུང་ཡོད་དོ་མས། ཏེ་ཨ་ནི་ཚུ་གི་ལག་པར་རྩིས་སྤྲོད་བཞག་སྦེ་འབད་ཞིནམ་འདན་མ་བྱང་ཁྲ་འདི་ནཱ་ལས་ཕར་རྒྱུག་ཅི་ཟེར་ཨིན་པས། ཝའི་ད་འབདན་ཐང་པའི་བྱེ་མ་དཀར་འབུམ་འདི་དང་ཏེ་རོང་ཚ་དམར་ལེབ་གཉིས་འདི་ཁ་ཐུག་རྐྱབ་ད་ལུ་རོང་ཚ་དམར་ལེབ་འདི་ཁོ་ར་ག་དེམ་ཅིག་དཔའ་བོ་ཨིན་ཟེར་ཅི་རུང་ར་ད་ལྟོ་ཁོ་ལོ་ཆུང་ཀུ་ཨིན་མས་པ། ཏེ་ལོ་15་ཨིན་པས། ཁོ་ན་ཚོད་མ་སོན་ནི་འདི་གིས་ཁོ་ལུ་སྟབས་མ་བདེཝ་བྱུང་མི་ད་ག་མནོ། ཁྲོ་ཐུང་གི་སྲས་འདི་སྨོ་ཏེ་ཁྲོ་ཐུང་ཁོ་ར་བཟུམ་སྦེ་མེན་མས་པ། ཨ་ནི་རོགས་ཁྲོ་ཐུང་གི་སྲས་འདི་ཚུ་མི་གནམ་མེད་ས་མེད་དཔའ་བོ་ལོ་མི་བརྟན་པ་ལོ་མས། ཏེ་ཁོ་འདན་མ་བྱང་ཁྲ་འདི་འཕྲོ་ལས་ར་ཚ་ཉེ་བཏོན་ཏེ་ཨ་ནི་ཕར་རྩིས་སྤྲོད་བཞག་སྦེ་འབད་ཞིནམ་ཚུར་རྒྱུག་འོངམ་ད་ལུ་ད་ཨ་ནི་ནང་ལུ་ལྷོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ལྷོདཔ་ད་ལུ་ཐང་པའི་བྱེ་མ་དཀར་འབུམ་འདི་གིས་དེ་ལས་ཏེ་རོང་ཚ་དམར་ལེབ་ལུ་དེ་སྦེ་སླབ་ཨིན་མས་ཟེར་མས། ཡ་ཁོ་རེ་རོང་ཚ་དམར་ལེབ་ཟེར་ཏེ་ངོ་ཤེས་དོ་མས། ཏེ་ཁོང་གཅིག་གཅིག་ཏེ་ཁྱོད་ཕ་སྤྱང་ཁྱི་བཟུམ་ཅིག་ལུ་བུ་ཚུ་ཨ་ནི་བཟུམ་ཅིག་རོ་ཁྱི་ཕྱུ་གུ་བཟུམ་ཅིག་སྐྱེས་པས་ཟེར་སླབ་མས། ཁྱོད་ཀྱི་ཨ་པ་སྤྱང་ཁྱི་བཟུམ་ཅིག་ལུ་དེ་ལས་ཨ་ལུ་རོ་ཁྱི་ཕྱུ་གུ་བཟུམ་ཅིག་ད་ཨ་ནི་བཟུམ་ཅིག་སྐྱེས་པས་ཟེར་སླབ་མས། དེ་ར་མ་ཚད་ཕ་ཨམ་བཟུམ་ཅིག་ལུ་བུ་ཨ་ཕྲུག་བཟུམ་ཅིག་ཨ་ནི་བཟུམ་ཅིག་གི་དཔེ་འདི་ར་ཨིན་ཟེར་མས། ཨ་ནེམ་ཅིག་ར་འོང་ཟེར་མས། ཁྱོད་ཨ་པ་འདི་ཨམ་བཟུམ་ཅིག་འབད་ནི་འདི་གིས་བུ་འདི་ཨམ་བཟུམ་ཅིག་ར་འོང་ཟེར་ཚ་ག་མི་ཚུགས། ཕ་འདི་སྤྱང་ཁྱི་བཟུམ་ཅིག་འབད་ནི་འདི་གིས་བུ་འདི་ཨ་ནི་རོ་ཁྱི་གི་ཕྱུ་གུ་བཟུམ་ཅིག་ར་འོང་། ཨ་ནི་བཟུམ་མའི་གི་མི་ཅོག་ཅོག་གིས་ང་ཐང་པའི་གི་བུ་དང་གཅིག་ཁར་ལུ་ཨ་ནི་ཐང་པའི་གི་དཔོན་དང་གཅིག་ཁར་ལུ་དེ་ལས་ཏེ་འཛིང་ནི་ཨིན་ཟེར་མི་འདི་ང་དེ་མི་གི་ལགཔ་བཙོང་མི་བཙོང་བས་ཟེར། ང་དེ་མི་གི་ཐབས་ཆག་མི་ཆག་པར་མི་ཨ་ནི་བཟུམ་ཅིག་དང་གཅིག་ཁར་ཟེར་ཏེ་ཁོ་གནམ་མེད་ས་མེད་རྩིས་བཅུགཔ་ཨིན་པས་ཏེ། ད་ཉན་ར་མི་ཉན་པར་ཁྱོད་ཀྱིས་ཁྱོད་ཨམ་བཟུམ་ཅིག་གིས་ཨམ་མི་ཕྱུ་གུ་བཟུམ་ཅིག་གིས་ང་སེང་གེ་བཟུམ་ཅིག་དང་གཅིག་ཁར་ལུ་འཛིང་ནི་གི་མནོ་བསམ་ཡོདཔ་ཨིན་ན་ཟེར་འབད་ཞིནམ་ད་ཁོ་གིས་གཞུ་གི་ཁ་ལུ་དེ་ལས་མདའ་ཅིག་བཏོན་བཀལ་སྦེ་འབད་ཞིནམ་ད་རོང་ཚ་དམར་ལེབ་འདི་ལུ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ཐང་མི་བྱེ་མ་དཀར་འབུམ་འདི་གིས་ད་ལྷ་གནམ་ཐེལ་བར་ཐེལ་ས་ཐེལ་གསུམ། དེ་རིང་ཐང་པའི་མགོན་སྐྱབས་མཛོད་ཟེར། ད་ལྷ་གནམ་ཐེལ་ས་ཐེལ་བར་ཐེལ་གསུམ་ཨ་ནི་གིས་ད་རིས་ང་ཐང་པའི་བྱེ་མ་དཀར་འབུམ་གྱི་ཏེ་མགོན་དང་སྐྱབས་མཛོད་གནང་ཟེར་ཏེ་དེ་སྦེ་ཞུཝ་ཨིན་པས། ད་ཁོ་རའི་གི་ངོ་སྤྲོད་ ཕོ་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་རི་རྒྱ་ལྕང་མ་ཡི་གཡས་ཟུར་ཟེར་མི་འདི་ནང་ལུ་ཐང་མི་ལོ་འདྲ་ཡི་སྦུག་ན་ཤེལ་བུ་གུར་ཟེར་ཨ་ནི་ཤེལ་བུ་གུར་རྫོང་ཟེར་མི་གི་ཨ་ནི་གི་ནང་ན་གི་དེ་ལས་ཏེ་ཐང་ཕྲུག་འབུམ་གྱི་བདག་པོ་ཨིན་ཟེར་ཏེ་མ་ཨ་ནི་ལུ་འབུམ་གྱི་བདག་པོ་འདི་ཐང་པའི་ཆེན་པོ་དཀར་འབུམ་ཟེར་མི་འདི་ང་ཨིན་སྨ་རེ་ཟེར། ད་ང་ཕར་འགྱོཝ་བཟུམ་ཅིག་འབད་བ་ཅིན་ཁྲབ་དཀར་གྱི་ནང་ན་གི་ཆུ་ཨིན་ཟེར། རྫོང་ནང་སྡོདཔ་བཟུམ་ཅིག་འབད་བ་ཅིན་དེ་གི་རྒྱན་ཆ་ཨིན་ཟེར་སླབ་མས། ཁྱོད་གླིང་གི་ཕྱུ་གུ་ཟེར་སླབ་མས། མི་ཨ་ལུ་གང་ལས་ར་ཧབ་ར་ཆ་མ་ཤེས་པའི་ངང་ལས་ར་གནམ་མེད་ས་མེད་སྤོབས་མཐོ་སྡོད་མི་གི་དཔའ་གསར་ཁྱོད་ཟེར་སླབ་མས། ཕོ་གསར་ཁྱོད་ཟེར་སླབ་མས། ང་ལྟཝ་ད་ལུ་ཁྱོད་ཆ་ར་གིས་ད་ལྟོ་གོམ་ར་ཁྱོད་ཀྱིས་ལེགས་ཤོམ་ཅིག་སྦེ་སྤོ་མ་ཤེསཔ་ལས་ཨ་ནི་སྦེ་དམག་རྐྱབ་པར་འོང་མི་ཟེར་མི་འདི་ཁྱོད་ར་གི་སྡུག་འདི་ཁྱོད་ར་གིས་ཉོ་བ་ཨིན་མས་མེན་ན་ཟེར་སླབ་མས། ཁྱོད་ཕོ་ཡ་རབས་ཅིག་ཨིན་ན་མ་རབས་ཅིག་ཨིན་ན་ཨ་ནི་འཇིག་རྟེན་ལས་སླབ་ནི་ཡོད་ཟེར་མས། ཕོ་ཡ་རབས་མ་རབས་སྤྱོད་པས་ཤེས་ཟེར། མི་འདི་ཡ་རབས་ཅིག་ཨིན་ན་མ་རབས་ཅིག་ཨིན་ན་ཨ་ནི་འབད་བཞག་བཅའ་བཞག་འདི་གིས་ར་ཤེས་ཟེར། དེ་ལས་མི་འདི་རྒྱལ་ཁབ་ག་ཏེ་ལས་ཨིན་ན་གུ་ཏེ་ལས་ཨིན་ན་ཨ་ནི་ཁ་སྐད་འདི་གིས་ར་ཤེས་ཟེར་སླབ་ནི་ཡོད་ཟེར་མས། ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་མི་ཤེས་སྨོ་ལགས། ད་དེ་བཞིན་ངོ་མ་བཟུམ་ཅིག་འབད་བ་ཅིན་མི་ཡ་རབས་མ་རབས་ཨིན་ན་འབད་བཞག་བཅའ་བཞག་གིས་ཤེས་ཟེར་སླབ་མས། དེ་ལས་འདི་མི་འདི་ཡུལ་ཕྱི་གླིང་པའི་གཡུས་ཁ་ལས་ཨིན་ན་རྒྱ་གར་གྱི་གཡུས་ཁ་ལས་ཨིན་ན་འབྲུག་པའི་གཡུས་ཁ་ལས་ཨིན་ན་ཏེ་ཨ་ནི་རྒྱ་ནག་ལས་ཨིན་ན་ག་ཏེ་ཨིན་ན་ཁ་སྐད་འདི་ར་ཤེས་པས་ཟེར་མི་གཞན་དང་ཕུ་འབད་བ་ཅིན་རྒྱལ་ཁབ་ག་ཏེ་ལས་ཨིན་རུང་རང་རང་སོ་སོའི་ཁ་སྐད་འདི་ལུ་ར་གཙོ་བོ་བཏོན། རང་རང་སོ་སོ་གི་ཁ་སྐད་འདི་བརྩི་སྲུང་འབད་དེ་སྡོད་པས་ཟེར་མས། ད་རེས་ནངས་པ་དེ་སྦེ་མེན་སྨོ་ཤིག་ལགས། ང་བཅས་འབྲུག་འདི་ཚུ་ཡུལ་ག་ཏེ་ལས་ཨིན་ན་མི་ཤེས་ད། རྒྱ་གར་ཨིན་ན་ཕྱི་གླིངཔ་ཨིན་ན་ག་ཅི་ཨིན་ན་ར་མ་ཤེསཔ་ཅིག་འབྲུག་འདི་ཚུ་བོདཔ་ཨིན་ན་རྒྱ་ནག་ཨིན་ན་ཨ་ནི་སྦེ་མ་ཤེསཔ་ཅིག་སླ་བསྲེ་ཀོ་བསྲེ་སྦེ་ཡོད་ཟེར་ཅིག་ཏེ་རོགས་ཀྱིས་དཔེ་ལྟ་ནི་ལུ་སྤྲོ་བ་གནམ་མེད་ས་མེད་འདུག་པ་སྨོ་ལགས། ང་བཅས་འབྲུག་འདི་རོགས་ནང་ང་བཅས་ཀྱི་འབྲུག་ནང་གི་མཁས་པ་འདི་ཚུ་ཨིནམ་ཅིག་སླབ་རུང་མེནམ་སྦེ་གོ། ཕྱི་ཁ་གི་མི་འདི་ཚུ་གིས་མེནམ་ཅིག་སླབ་རུང་ད་ཨ་ཙི་འབད་བ་ཅིན་འབྲུག་འདི་ཚུ་གི་ཨ་བ་བཏང་ཐངས་ཀྱིས་ཕྱི་གླིངཔ་ལས་ལྷག་ནི་ཉེན་ཁ་ཡོད། འབྲུག་པའི་ཨ་བ་བཏང་ཐངས་འདི་འོ་འདི་ཕྱི་གླིང་པའི་ཨ་བ་བཏང་ཐངས་འདི་དགའ་ཡི་ཟེར་ཞུ་ནི། ཨ་བ་བཏང་ཐངས་ཁ་ཟ་ཐངས་ད་གྱོན་ནི་ཁ་སླབ་ནི་ད་ཟ་ཆས་འགྲོ་གསུམ་ཟེར་མི་འདི་ཚུ་འདི་ག་ར་རོགས་ཀྱིས་ལག་རྩལ་རྐྱབ་འབད་སོང་མས། ད་ང་བཅས་ཀྱི་འབྲུག་པའི་མི་འདི་ཚུ་གིས་ད་ལྟོ་ར་ཨ་ནི་འབྲུག་པའི་མི་འདི་ཚུ་གི་ཨ་བ་བཏང་ཐངས་དང་ཨ་ནི་འདི་ཚུ་དེ་ལས་ཕྱི་གླིངཔ་འདི་གིས་དཔེ་ལྟ་ཨ་ནི་སྦེ་མཐའ་མཇུག་འབྲུག་རྒྱལ་ཁབ་ཟེར་མི་འདི་གིས་ག་ནི་མེདཔ་ཅིག་འབད་ནི་གི་ད་མགུ་ཡང་བཙུགས་ད་ཡི། ད་མཇུག་ཡང་བསྡུ་ར་བསྡུ་ཟེར་ར་མནོཝ་ཨིན་པས་ལགས། ད་ག་ཅི་ཨིན་རུང་ནཱ་ནི་སླབ་ཨིན་པས། སྐད་ཀྱིས་ཤེས་ཟེར། ཁྱོད་ལུ་ཟ་ས་ཡོད་ག་མེད་ག། ཁྱོད་ཕོ་དཔའ་བོ་གི་རིགས་ཨིན་ན་མེན་ན་ཤེས་ཟེར་སླབ་མས། ཁྱོད་ཀྱི་འབད་བཞག་གིས་ར། ཁྱོད་གནམ་མེད་ས་མེད་མེནམ་ཨིནམ་བཟོ། འབད་ཚུགས་འབད་མ་ཚུགས་འབད་ཚུགསཔ་བཟོ། ཕོ་དཔའ་བོ་མེན་པར་དཔའ་བོ་ཨིནམ་བཟོ་སྟེ་གིས་སྦེ་ཨ་ནི་སྦེ་འབད་མི་འདི་ཁྱོད་ཀྱི་ཨ་པ་འདི་ར་ཨ་ནེམ་ཅིག་འོང་མས་པ་ཟེར་སླབ་མས། ཁྱོད་ཨ་ལུ་ཁྱོད་ཀྱིས་ཚ་ག་མི་ཚུགསཔ་ཅིག་ཟེར་ར་འདྲཝ་བཟོ། མེནམ་ཨིནམ་བཟོ། དཔའ་བོ་མེན་རུང་དཔའ་བོ་ཨིནམ་བཟོ། ཨ་ནི་སྦེ་འབད་མི་འདི་ཏེ་ཁྱོད་ཀྱིས་ག་ཅི་མི་འབད་བ་ཟེར་སླབ་མས་ཏེ། ཨ་ནི་ཁྱོད་རའི་ཨ་པ་འདི་གིས་ར་འབད་བཞག་ཨ་ནེམ་ཅིག་ཡོད་པ། ཨ་ནི་ཨ་པ་གིས་ག་ཡོད་མི་འདི་ཁྱོད་ལུ་འབུལ་ཤིག་ལོ་ཟེར་སླབ་མས། ཕར་འོ་ཐུང་ཁྲོ་ལི་བུ་ཅིག་འདྲ་ཟེར་མས། ཨ་ནི་སྦེ་ཁྱོད་ཀྱིས་འབད་བཞག་ཨ་ནི་བཟུམ་སྦེ་འཇིགས་སྐྲག་ཨ་ནི་བཟུམ་སྦེ་སྟོན་ས་ལྟཝ་བཟུམ་ཅིག་འབད་བ་ཅིན་ཨ་ནི་ཁྲོ་ཐུང་ཨམ་བཟུམ་འདི་གི་བུ་ཨ་ཕྲུག་ཅིག་ཁྱོད་མེན་ན་མནོཝ་ཅིག་འདུག་མནོཝ་ཅིག་ང་བཏང་དོ་ཟེར་མས། ཁྱོད་འབད་བཞག་གིས་ར་ང་ཧ་གོ་དོ་འོང་ཟེར་སླབ་མས། ཁྱོད་ཀྱི་ཨ་པ་འདི་ཤེས་ག་ཟེར་སླབ་མས། ཁྲོ་ཐུང་ཆེ་ཐུང་ནག་ཐུང་ཟེར། ཨ་ནི་ཁྲོ་ཐུང་ཟེར་མིང་ཨ་ནི་སྦེ་བཏགས་སྦེ་ཁོ་ཕྱི་ཁ་ལུ་ཡང་གནམ་མེད་ས་མེད་དེ་ལས་ཏེ་ག་མེད་གོ་མེད་སྦེ་དཀྲུག། ནང་ན་ལུ་གནམ་མེད་ས་མེད་ཨ་ནི་སྦེ་དགེ་ས་སྟེ་གིས་སྦེ་དཀྲུག་སྟེ་གིས་སྦེ་ཁྱོད་ཀྱི་ཨ་པ་འདི་ཁྱོད་ཀྱིས་ཤེས་ག་ཟེར་སླབ་མས། ཁྱོད་ཀྱི་ཨ་པ་འདི་ཕྱི་ཁ་གི་བཟུམ་ཅིག་འབད་བ་ཅིན་ཕྱི་ཁ་གི་དཀྲུག་ནི་གི་སྟ་རེ་བཟུམ་ཅིག་ཨིན་ཟེར་སླབ་མས། ཁྱོད་ཀྱི་ཨ་པ་འདི་གིས་ཕྱི་ཁ་ལུ་ཨ་ནི་སྦེ་སྟ་རེ་བཟུམ་སྦེ་གནོདཔ་བཀལ་ཡི་ཟེར་སླབ་མས། ནང་ན་གི་ཁྱོད་ཨ་པ་འདི་གིས་ག་དེ་སྦེ་གནོདཔ་བཀལ་ཡི་ག་ཤེས་ག་ཟེར་མས། ཏེའུ་བཟུམ་སྦེ་དེ་ལས་ཏེ་སྟག་ཆུ་བཟུམ་སྦེ་ནང་ན་ར་ཁྱོད་ཨ་པ་འདི་གིས་ཨ་ནི་སྦེ་གནོདཔ་བཀལ་ཡི་ཟེར་མས། ཕྱི་ཁ་ར་ཁྱོད་ཨ་པ་འདི་གིས་ཨ་ནི་སྦེ་ཕུང་བཟོ་མི་གི་ཨ་ནི་གི་དེ་ལས་ཏེ་ཕ་རྒྱུད་ངན་པ་ཨ་པ་ངན་པ་འདི་གི་བུ་ཨ་ནི་བདུད་ཀྱི་བུ་བདུད་ཕྲུག་ཟེར་ཏེ་གནམ་མེད་ས་མེད་ཕ་གང་མེད་གོ་མེད་འདི་གི་བུ་ཨ་ལུ་བདུད་ལྷས་སྦྱིན་གྱི་བུ་ཅིག་ཨ་ནི་ཁྱོད་ཨིན་པས་ཟེར་སླབ་མས། ཁྱོད་ཚ་ཁ་ཚུན་ཚོད་ར་མ་འདྲཝ་ཨིན་གྱི་དོ་རུང་ཨ་ནི་སྦེ་དཔའ་བོའི་ཁེར་ཏེ་ཟེར་ཏེ་ཆ་ར་གཅིག་སྦེ་ངེ་གི་གདོང་བཟང་འོང་མི་ཨིན་ཟེར། ཨ་ནི་སྦེ་ད་ང་རྒྱུད་དྲག་ཨིན་ན་ངོ་ཚ་ཨིན་ན་མ་ཤེས་པས་ཟེར་སླབ་མས་ད། ད་གོམ་སྤོ་བཞག་མ་མང་ཟེར་སླབ་མས། གོངམ་སྤོ་བཞག་མ་པ་ཅིན་ང་དང་རྡོ་དང་མཇལ་ནི་ཉེན་ཁ་ཡོད་སྨ་རེ་ཟེར་སླབ་མས། ཁྱོད་ཨ་ལུ་གི་རྐང་ཆུ་གོངམ་སྤོ་བཞག་མ་པ་ཁྱོད་ཨ་ལུ་གི་རྐང་ཆུ་གོངམ་སྤོ་བཞག་མ་ད་མ་རྐངམ་རྡོ་དང་ཕྱད་ནི་ཉེན་ཁ་ཡོད་སྨ་རེ་ཟེར། ད་ང་ཁྱོད་ད་རྒྱུས་དྲག་དོ་ཟེར་མས། ང་བཅས་ཧོར་གྱི་མི་ད་རྩ་མེད་ཤི་མེད་ཨ་ནེམ་ཅིག་ཁར་ལྷོདཔ་ད་ལུ་ཁྱོད་ཀྱིས་ཨ་ལུ་ཟ་འདྲེ་ཁྱོད་བཟུམ་ཅིག་གིས་ང་བཅས་ལུ་གནམ་མེད་ས་མེད་འཇིགས་སྐྲག་ཅིག་སྟོན་ལྟ་བུ་ཨིན་པས་སྨོ་ཟེར། ང་བཅས་ཧོར་གྱི་རྒྱལ་ཁབ་འདི་ཨ་ནེམ་ཅིག་ཁར་ལྷོདཔ་ད་ལུ་ཁྱོད་བཟུམ་མའི་གི་ཟ་འདྲེ་ཕ་ཨམ་བཟུམ་ཅིག་གིས་བུ་ཨ་ཕྲུག་བཟུམ་ཅིག་གིས་ང་བཅས་ཀྱི་རྒྱལ་ཁབ་འདི་ཁྱོད་ཀྱི་ལག་པར་ག་དེ་སྦེ་ཚུད་སོང་ག་ཟེར་མི་གི་མནོ་བསམ་ཅིག་ཁྱོད་ཀྱིས་བཏངམ་ཨིན་མས་སྨོ་ཟེར་མས། ཁྱོད་གཏན་ནས་ཀྱི་ཨ་ལུ་ཨིན་ཟེར་མས། ཁྱོད་སྐྱེས་པའི་ཉིནམ་ལས་འགོ་བཙུགས་ཏེ་གི་སྦེ་རྒྱལ་ཁབ་ནང་ལུ་འཐོན་ཏེ་བཀྲ་མ་ཤིསཔ་ཨ་ནི་བཟུམ་གྱི་ཨ་ལུ་ཁྱོད་ཀྱིས་ད་རིས་ང་དང་གཅིག་ཁར་ལུ་འཛིང་ནི་ཟེར་མནོ་བསམ་བཏངམ་ད་ལུ་ང་ཧེང་སྐལ་ར་ཐང་པའི་བྱེ་མ་དཀར་འབུམ་འདི་སྡིག་པ་བསགས་པའི་གི་གཞི་ར་ཨིན་པས་ཟེར་སླབ་མས། ཨ་ལུ་སྐྱེས་ད་ལྟོ་ལོ་15་ཡང་མ་ལངམ་ལས་ང་གིས་བསད་དགོཔ་ཐོན་ནི་ཨིན་པས་ཟེར་སླབ་པའི་ལོ་རྒྱུས་མས། ཁྱོད་ཀྱིས་ང་ཧེང་སྐལ་ར་དེ་ལས་ཏེ་སྡིག་པ་དེ་ལས་ཏེ་འཁྲི་ནི་ཨིན་པས་ཟེར་སླབ་མས། ཁྱོད་ཀྱི་བཟོ་ལྟ་འདི་གིས་སྦེ་ངེ་གི་མདའ་གི་མདའ་ལྕག་གི་འདི་ཚུ་ལྕགས་འདི་ཚུ་ངང་མེདཔ་འགྱོ་ནི་གི་ཉེན་ཁ་ཡང་འདུག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཧོར་གྱི་ལྷ་མཁར་ནག་དཀར་ནག་ཁྲ་གསུམ་འདི་གིས་ད་རིས་ང་ཐང་པའི་གི་བུ་གི་ཏེ་མདའ་གི་ཏེ་ཁ་ལོ་བསྒྱུར་བཅུག་ཅིག་ཟེར། ད་ངེ་གི་མདའ་འདི་ཏེ་འོག་གི་རྟ་འདི་ལུ་མི་རྐྱབ་ཟེར་མས། ཁྱོད་ཀྱི་རྟ་འདི་ཁར་ཡང་མི་རྐྱབ་ཟེར་སླབ་མས། ཁོ་དུད་འགྲོ་སེམས་ཅན་ཨིན་མས། མནོ་མེད་སེམས་ཅན་ཨིན་མས། བསད་དེ་གི་སྦེ་ག་ཅི་འབད་ནི། སྡིག་པ་བསགས་པའི་གི་གཞི་ར་ཨིན་མས་ཟེར་མས། དེ་འོ་འདི་ངེ་གི་མདའ་འདི་ད་ད་རིས་རྟ་འདི་ཁར་ཞོན་མི་སྟེང་གི་མི་འདི་ལུ་ཁྱོད་ལུ་སྡིག་གེ་སྨ་རེ་ཟེར་སླབ་མས། ཨ་ནི་ཁྱོད་ཁ་ལུ་སྡིག་གེ་ཟེར་ངེ་གི་མདའ་འདི། ད་ཁྱོད་ར་ང་དང་ཁ་ཐུག་རྐྱབ་བཞག་སྦེ་བློ་གིས་བཀོད་ས་ཟེར་ཅི་རུང་ར་ད་ཐབས་ཤེས་མེད་ཟེར་ཨིན་པས། ད་བློ་བཀོད་རུང་བློ་གིས་བཀོད་རུང་ཕྱིས་པས་སྨ་རེ་ཟེར་སླབ་མས། ཁྱོད་ར་གིས་ཁྱོད་ར་རང་གི་རང་སྡུག་འདི་རང་གིས་ཉོ་ཉོཝ་ཨིན་ཟེར། ད་མདོར་བསྡུ་བ་ཅིན་ཁྱོད་ཀྱི་བློ་ཁྱིམ་དོན་ཧིང་དང་བཅས་པ་འདི་ལུ་ངེ་གི་མདའ་འདི་གིས་སྦེ་རེ་སྦེ་ཞོན་ཏོ་བཏང་བཅུག་ཅིག་ཟེར་ཞིནམ་ད་ཁོ་གིས་ནཱ་ལས་ཏེ་མདའ་འདི་བཏང་ད་ཡི་ཟེར་ཨིན་པས་ལགས། ཏེ་མདའ་འདི་བཏངམ་ད་ལུ་ཏེ་མདའ་འདི་ཁོ་ཡང་སྐྱེས་པ་ཕོ་སྦེ་མདའ་ལུ་རང་དབང་ཡོད་ནི་འདི་གིས་ཏེ་མདའ་འདི་གིས་ཁྲམ་ཁྲམ་ས་ར་ཏེ་རོང་ཚ་དམར་ལེབ་མི་གི་ཏེ་གཟུགས་ཁར་ཕོག་སོ་ཟེར་ཅི་རུང་ར་ཏེ་དེ་ཁར་ལུ་ཏེ་གོ་ཁྲབ་དང་གོ་མཚོན་འདི་ཚུ་བཙན་ཏོག་ཏོ་ཡོད། དེ་ལས་ཏེ་མཚོན་ཐུབ་འདི་ཚུ་ཡིང་ངེ་ཐིང་ངེ་སྦེ་ཡོད་ནི་འདི་གིས་ཏེ་རོང་ཚ་དམར་ལེབ་ཁ་ལུ་ཏེ་གནོད་མ་ཚུགས་ཟེར་ཨིན་པས་ལགས། ད་དེ་གི་སྐབས་ལུ་རོང་ཚ་དམར་ལེབ་འདི་གནམ་མེད་ས་མེད་ཧེང་སྐལ་ར་ཏེ་ཁོ་གི་གཏམ་གྱི་ཚིག་འདི་གིས་སྦེ་འབད་ཞིནམ་ཏེ་གླུ་གི་ཚིག་འདི་གིས་སྦེ་འབད་ཞིནམ་ཧེང་སྐལ་ར་དེ་ལས་ཏེ་ང་གིས་ལང་ཤི་ཨིན་ཟེར་ཨིན་པས་ལགས། ཨིན་རུང་ང་འདི་ལྟཝ་ད་ལུ་ཏེ་ཁོ་གི་སྦོ་ལོགས་ཁ་ལུ་བཀའ་བློན་འདན་མ་བྱང་ཁྲ་འདི་མཐོང་། ཨ་ནི་འབད་ནི་འདི་གིས་ཁོ་གིས་གདོང་མི་སེར་འོང་། ཁོ་བྱོག་འགྱོ་ནི་འདི་ཐག་ཆོད་སྦེ་བྱུང་། ད་ལྟོ་འབད་ཚེ་ཁོ་དེ་སྦེ་ར་སླབ་སྨོ་ཟེར་ཞིནམ་མནོ་བསམ་བཏང་ཡི་ཟེར་མས། ཨིན་རུང་ར་ཁོ་བྱོག་སོ་ཟེར་ཅི་རུང་ར་ད་རེས་ལུག་སྤྱང་ཀི་གི་བཟུམ་དེ་ཅིག་བཟུང་ཞིནམ་ལས་ཡང་ཁོ་ཨ་ནི་གི་ཐག་པ་གིས་བསྡམས་ཏེ་གི་སྦེ་འཁྱིད་འགྱོ་ནི་ཅིག། ཡང་ཅིན་མ་ཅིན་ཁོ་མདའ་ཐེ་ཅིག་གི་འོག་ལུ་ཏེ་བསྒྲལ་ར་བསྒྲལ་དགོ་པས་ཟེར་ཐུགས་བཞེད་གནང་མི་ཤུལ་ཏེ་རབ་ཏུ་འབད་བ་ཅིན་ཁོ་བཟུང་སྟེ་གི་ར་འབག་ནི་སྦེ་ཏེ་ཨ་ནི་སྦེ་རྩིས་རྐྱབ་ཅི་ཟེར་ཨིན་པས་ལགས། ཏེ་འབད་ཤུལ་ཏེ་ཁོ་གིས་དེ་ལས་ཏེ་ཁྲོ་ཐུང་གི་སྲས་རོང་ཚ་དམར་ལེབ་འདི་གིས་ཏེ་དེ་སྦེ་སླབ་ཅི་ཟེར་མས། ཡ་ཁོ་རེ་ཟེར། ཨིན་པས་ཨིན་པས་ཟེར། ཁྱོད་ཐང་པའི་ཆེན་པོ་དཀར་འབུམ་ཁྱོད་ཁྱོད་ཀྱིས་སླབ་དོ་བཟུམ་སྦེ་ཁྱོད་ཀྱིས་གཏམ་བཤད་ཤེས་པས་ཟེར་སླབ་མས། གཏམ་བཤད་ཤེས་པ་ཅིན་བཤད་ཤེས་པའི་གི་མི་འདི་གིས་གཏམ་ཉན་ཤེསཔ་ཅིག་དགོ་ར་དགོ་ཟེར་སླབ་མས། ཨ་ནི་གཏམ་ཕར་བཤད་ནི་འདི་དང་ཚུར་ཉན་ནི་འདི་ཏེ་འཇིག་རྟེན་གྱི་སྲོལ་ཨིན་ཟེར་མས། འཇིག་རྟེན་མཁས་པའི་གི་སྲོལ་ཨིན་ཟེར་སླབ་མས། ཨ་ནི་འབད་ནི་འདི་དེ་བཟུམ་སྦེ་བཞེས་སྒོ་འདི་བཟོ་ཤེས་པ་ཅིན་བཞེས་སྒོ་འདི་ཕོཝ་འགྲང་ཤེསཔ་ཟེར། བཞེས་སྒོ་འདི་བཟོ་ཤེས་པ་ཅིན་བཞེས་སྒོ་འདི་ཟ་ཤེས་པའི་འཇིག་རྟེན་གྱི་འགྲོ་སྟངས་ར་ཨིན་ཟེར་སླབ་མས། ཨ་ནི་བཟུམ་སྦེ་ཁྱོད་ཀྱིས་སླབ་མི་གི་གཏམ་བཤད་འདི་ང་གིས་གོ་ཡི་ཟེར་སླབ་མས། ད་ང་གིས་སླབ་མི་འདི་ཁྱོད་ཀྱིས་ཚར་གཅིག་ཉན་སྨ་རེ་ཟེར། ང་ག་དེ་སྦེ་ཨིན་ན་གོ་དེ་སྦེ་ཨིན་ན། ད་ཨ་ནི་ང་གིས་སླབ་མི་གི་གླུ་འདི་ཁྱོད་ཀྱིས་ཚར་གཅིག་ཉན་ད་ཟེར་ཞུ་ད་དེ་ལས་ཏེ་རོང་ཚ་དམར་ལེབ་འདི་གིས་དེ་ལས་ཏེ་ནཱ་ལས་ཕར་ལུ་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ཡི་དམ་ལྷ་ཡི་གླུ་ནང་དྲོངས། བོན་ལྷ་སྨྱོན་པའི་ཁ་འཛིན་མཛོད་ཟེར། ད་ཁྲོ་ཐུང་འདི་གིས་ཏེ་བོན་གྱི་ལྷ་བསྟེན་ནི་འདི་གིས་ད་དེ་ལས་ཏེ་ཁོ་གིས་ཏེ་བོན་གྱི་ལྷ་འདི་བསྟེན་དོ་མས། ཨ་ནི་འབད་ནི་འདི་གིས་ད་སྤྱིར་བཏང་གི་སངས་རྒྱས་པའི་གི་ཏེ་ཡི་དམ་མཁའ་འགྲོ་འདི་ཚུ་ལུ་གསོལཝ་བཏབ། དམིགས་བསལ་ཁོ་རའི་གི་བོན་པོ་འབད་ནི་འདི་གིས་བོན་གྱི་ལྷ་འདི་ཚུ་ལུ་གསོལཝ་བཏབ་ཞིནམ་ལས་ད་རིས་ང་ལུ་རྒྱབ་སྐྱོར་མཛད་གནང་ཟེར་ཞུཝ་ཨིན་པས་ལགས། ད་ཁྱོད་ང་ལུ་ཉན་ཤིག་ཟེར་སླབ་མས། ཁོ་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཨ་ནི་ཁོ་རའི་གི་ཨ་ཁུ་ཁྲོ་ཐུང་གི་ཏེ་རྫོང་འདི་གི་མིང་ཨིན་མས། སྲིད་པའི་ཁོམ་རོ་རྫོང་ཟེར་མི་འདི་གི་ནང་ན་ལས་ཨིན་ཟེར་སླབ་མས། ད་ཨ་ནི་རྫོང་གཅིག་ལུ་མིང་གསུམ་སྦེ་ཐོབ་སྟེ་སྦེ་ཟེར་མས། རྫོང་གཅིག་ལུ་མིང་གསུམ་ཚང་སྟེ་སྦེ་ལ་ལུ་ཅིག་གིས་སླབ་པས་ཟེར་མས། ཕོ་རོག་སྙིང་རྫོང་ཟེར། ལ་ལུ་ཅིག་གིས་སླབ་པས་ཟེར་མས། བྱུ་རུའི་སྟག་རྩེ་ཟེར། ལ་ལུ་ཅིག་གིས་སླབ་པས་ཟེར་མས། དཀར་མོ་བཅུ་དྲིལ་ཟེར། ཏེ་རྫོང་ངོ་མ་འདི་གི་མིང་འདི་ཏེ་དཀར་མོ་བཅུ་དྲིལ་ཟེར་སླབ་པས་ཟེར་མས། ཏེ་དེ་འབདཝ་ད་ལུ་ཨ་ནི་ཁྲོ་ཐུང་ལུ་བརྟེན་ཞིནམ་ལས་དེ་ལས་ཏེ་ཁྲོ་ཐུང་འདི་ལུ་མིང་ག་མེད་གོ་མེད་བཏགས་ནི་གི་ཁོ་ག་མེད་གོ་མེད་ལེ་ཤ་འབད་ནི་འདི་གིས་དེ་ལས་ཁྲོ་ཐུང་བཞུགས་ས་གི་ཕོ་བྲང་འདི་གི་མིང་འདི་ལུ་མི་འདི་ཚུ་གིས་མིང་སོབ་ག་མེད་གོ་མེད་སྦེ་ད་ཨ་ནི་སྦེ་བཏགས་ཏེ་གི་སྦེ་ཏེ་མིང་རྫོང་གཅིག་ལུ་མིང་གསུམ་ཐོབ་སྟེ་མི་ཨིན་ཟེར་སླབ་མས། མིང་ངོ་མ་འདི་ད་ཨ་ནི་དཀར་མོ་བཅུ་དྲིལ་ཟེར་མི་འདི་ཨིན་སྨ་རེ་ཟེར་སླབ་མས། ཨིན་ང་ཨིན་ཟེར་སླབ་མས། ཁྱོད་སླབ་དོ་བཟུམ་སྦེ་ང་དཔོན་ཁྲོ་ཐུང་རྒྱལ་པོའི་གི་ཏེ་བུ་ར་ཨིན་ཟེར་སླབ་མས། ཨ་ནི་དཔོན་ཁྲོ་ཐུང་རྒྱལཔོ་འདི་ལུ་བུ་གསུམ་ཡོད་ཟེར་ཨིན་མས། ཏེ་ཉ་ཚ་ཨ་བརྟན་ཟེར་མི་ཅིག་དང་གདོང་བཙན་སྣང་ངུ་གཉིས་ཡོདཔ་སྨོ་ལགས། སྣང་ངུ་ཨུཏྤལ་ཟེར་གཉིས་ཆ་ར་ཏེ་ཧོར་དང་གཅིག་ཁར་ལུ་དམག་རྐྱབ་ད་ལུ་ནཱ་དང་ཅིག་ཐོན་ཏེ་འབདཝ་སྨོ། གུ་ལས་ཡར་ཧོར་དང་གླིང་དམག་དང་པོ་རྐྱབ་པའི་སྒང་ལས་ར་ཏེ་ཉ་ཚ་ཨ་བརྟན་ཟེར་མི་འདི་དེ་ལས་ཏེ་ཧོར་གྱི་དམག་འབུམ་བདུན་འོག་དགའ་མི་གི་མི་ཨིན་ཟེར་མས། ཏེ་ཁྲོ་ཐུང་གི་སྲས། ད་འདི་ཧོར་གྱི་སྟོབས་ཤུགས་གླང་པོ་ཁྲ་བོ་ར་འདི་གིས་ཞགཔ་བཅུག་སྟེ་གི་སྦེ་ཡུལ་སྐོར་བསྡམས་ཏེ་གི་སྦེ་ཧོར་གྱི་ཨ་ནི་གླིང་གི་ཆུ་ནང་བཀོ་སྟེ་གི་བསྡད་ད་ཡི་སྨོ་ལགས། དེ་བཟུམ་སྦེ་གདོང་བཙན་ཏེ་ཁྲོ་ཐུང་གི་སྲས་གཉིས་པ་སྣང་ངུ་ཨུཏྤལ་ཟེར་མི་འདི་ཏེ་ཨ་ནི་སྦེ་ཧོར་གྱི་དམག་ནང་བསད་ད་ཡི་པ་ཏེ། ཨ་ནི་སྤུན་ཆ་སྦོམ་ཤོས་ཨ་ནི་གཉིས་ཀྱི་ཆུང་ཤོས་རོང་ཚ་དམར་ལེབ་ཟེར་མི་འདི་ང་ཨིན་ཟེར། ཨ་ནི་སྤུན་ཆ་གཉིས་དམག་ནང་ཤོར་སོང་མི་འདི་གི་ཨ་ནི་ཤ་ལན་ལེན་པར་འོངམ་ཨིན་སྨ་རེ་ཟེར། ཤ་ལན་ཨ་ནི་ལེན་པར་འོངམ་ཨིན་ཟེར། ཁོང་སྤུན་ཆ་གཉིས་ཤོར་མི་འདི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། མི་བཟངམ་འདི་མི་སྦོམ་འདི་མི་ཕྱུགཔོ་འདི་ཚུ་ཧེ་མ་སྦོམ་སྦེ་ཧེ་མ་མི་བཟངམ་སྦེ་མི་སྦོམ་སྦེ་སྡོདཔ་ད་ལུ་ལོག་སྟབས་ལེགས་གཏང་བ་འདི་གིས་སྦེ་རྒུད་དེ་གིས་སྦེ་སྤྱང་ཀ་ཐལ་ཨ་ནི་འབད་བ་ཅིན་མི་ངན་པ་འདི་ཚུ་གིས་དེ་ལུ་གནམ་མེད་ས་མེད་ཞེ་ཁྲེལ་ཨིན་ཟེར་སླབ་མས། ཨ་ནི་ཚུ་ཧེ་མ་ཨ་ནི་སྦེ་བར་ཐག་རྒྱུག་རྔམ་མདོག་རྒྱུག་སྟེ་ཅིག་པ་ད་ནི་ཨ་ནེམ་ཅིག་ཁར་ལྷོད་སོ་ལོ་ཟེར་སླབ་ཨིན་ཟེར་སླབ་མས། ད་མི་ངན་པ་འདི་མི་སྤྱང་ཀ་འདི་མི་ངན་པ་འདི་དེ་ལས་ཏེ་དགྲ་ས་ཐོན་པ་ཅིན་དེ་ལས་ཏེ་ཞེམ་མཐོ་ས་ཀེན་ཧུ་མ་གནམ་ཡར་ཟེར། ཞེམ་མཐོ་ས་ཀེན་ཧུ་མ་ག་ཅི་ལོ་ཆུ་ཡི་དེ་གིས་བརྗེད་ཟེར་སླབ་དོ་བཟུམ་སྦེ་མི་ངན་པ་འདི་ལྟག་ལས་བཀལ་བ་ཅིན་གཙང་བོ་འདི་ཨ་ནི་མི་འདི་རྩུབ་ཟེར་ཨ་ནི་སྦེ་སླབ་ནི་ཡོད། ཨ་ནི་གི་གཏམ་འདི་བདེན་ར་བདེན་པས་ཟེར་སླབ་མས་ལགས། ཁྱོད་ཧོར་གྱི་མི་ཆ་ཁྱབ་ཀྱི་བློ་འདི་དེ་ལས་ཏེ་ཕྱི་ནང་མེད་པར་གནམ་མེད་ས་མེད་ཡར་ལས་མར་སྦེ་དཔའ་གཏམ་ཨ་ནི་སྦེ་སླབ་མི་འདི་ང་རྣ་བར་སུན་ར་སུན་ཅི་སྨ་རེ་ཟེར་སླབ་མས། དེ་བཟུམ་སྦེ་དམིགས་བསལ་སྦེ་ར་ཁྱོད་ད་རིས་ཐང་པའི་བྱེ་བ་དཀར་འབུམ་ཁྱོད་ཀྱི་དཔའ་ཡི་དཔའ་གཏམ་འདི་ཨ་ནི་འདི་ངེ་གི་སེམས་ལུ་འདི་དོན་ཧིང་ཁ་ལུ་གཙང་སུབ་སྟེ་ར་སུབ་ཅི་ཨིན་ཟེར་སླབ་མས། ཁྱོད་ཀྱིས་སླབ་དོ་བཟུམ་སྦེ་ཨིན་ཟེར་སླབ་མས། ང་ཨ་པ་འདི་གི་ཚགས་ཁར་མི་ཚུད་ཟེར་ཨིན་པས་ལགས། ཨ་པ་འདི་ཚགས་ཁར་མ་ཚུད། ཨ་པ་དོན་ཧིང་མེད། དེ་ལས་ཏེ་ཨ་པ་འདི་ཨམ་བཟུམ་ཅིག་འབད་ས་ཅི་རུང་ར་ཕ་ཁྲོ་ཐུང་དོན་ཧིང་མེདཔ་ཚགས་ཁར་མ་ཚུདཔ་ཨམ་བཟུམ་ཅིག་འབད་ས་ཅི་རུང་ར་ཨ་ནི་གི་བུ་རོང་ཚ་དམར་ལེབ་ང་སེང་གེ་བཟུམ་ཅིག་ཡོད་སྨ་རེ་ཟེར་སླབ་མས། ཕ་ཨམ་བཟུམ་ཅིག་ལུ་བུ་སེང་གེ་བཟུམ་ཅིག་ཡོད་གོ་ཟེར། ཨ་པ་དོན་ཧིང་ག་ནི་མེད་པའི་གི་མི་ཚགས་ཁར་མ་ཚུད་ས་ཅི་རུང་ར་ཏེ་བུ་སྐྱེས་པ་དཔའ་བོ་ཅིག་ང་ཡོད་སྨ་རེ་ཟེར། ཨ་ནི་བཟུམ་སྦེ་འབད་དེ་འབད་ནི་འདི་གིས་ཁྱོད་ཨ་ནི་སྦེ་འོངམ་ད་ལུ་ང་ཚགས་ཁར་མ་ཚུད་པར་འདྲོག་སྟེ་གི་སྦེ་རྒྱབ་བཤུད་རྐྱབ་འགྱོ་འོང་མནོ་ཡི་ན་དེ་སྦེ་འགྱོ་མི་མི་ཅིག་ང་མེན་སྨ་རེ་ཟེར་གོ་བརྡ་སྤྲོདཔ་མས། ད་ལྟོ་ཚུན་ཚོད་ཀྱི་ནང་འཁོད་ལས་མདའ་ཕར་ལྟ་རྐྱབ་ཅི་ཟེར་སླབ་མས། མདའ་ཕར་ལྟ་རྐྱབ་ད་ལུ་ངེ་གི་མདའ་ལུ་སྟོབས་ཤུགས་ནུས་པ་མེད། མདའ་ལུ་ནུས་མེད་ཟེར་ས་ཅི་རུང་ར་རྐྱབ་པའི་གི་མདའ་འདི་གིས་ཚུར་བལྟ་སྟེ་གི་སྦེ་རྩ་ལས་ར་མ་ལོག་ཟེར་སླབ་མས། མདའ་ལུ་ཤུགས་མེད། མདའ་ལུ་ནུས་མེད་ཟེར་ཅི་རུང་ར་མདའ་འདི་ཕར་བལྟ་འགྱོཝ་མ་གཏོགས་ཅིག་ལུ་ཚུར་བལྟ་ལོག་པའི་གི་སྲོལ་ད་ལྟོ་ཚུན་ཚོད་ནང་འཁོད་ལུ་བྱུང་ར་མ་བྱུང་ཟེར་ཨིན་པས་ལགས། དེ་བཟུམ་སྦེ་ཕོ་ལོ་ན་གཞོན་ཟེར་ཅི་རུང་ར་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་རོགས་ཀྱི་ལྟག་ལས་མར་མནན། རོགས་ར་ཟིལ་གྱིས་མནན་སྡོད་ནི་མ་གཏོགས་ཅིག་ལུ་རང་གི་ལྟག་ལུ་གོང་ལས་མར་ལུ་མི་ཅིག་ར་ཏེ་རྩ་དང་སྤུ་ལས་ར་བཏང་མ་མྱོང་ཟེར་སླབ་མས། ང་ལོ་ན་ཆུང་ཟེར་ཅི་རུང་ར། ད་དེ་ར་མ་ཚད་ལོ་ན་ཆུང་ཟེར་ཅི་རུང་ར་སྐྱེས་པ་དཔའ་བོའི་གི་རྩལ་དྲུག་ལུས་ལ་ཚང་སྡོད་མི་གི་མི་ཅིག་ཨིན་སྨ་རེ་ཟེར་སླབ་མས། དེ་བཟུམ་སྦེ་སྲོག་དམརཔོ་ཁྱོད་ལུ་གཅེས་པོ་མེད། ང་ལུ་གཅེས་པོ་མེད། མི་གི་སྲོག་ལུ་དེ་ལས་སྦོམ་ཆུང་མེད་ཨིན་ཟེར་སླབ་མས། ཨ་ནི་འབད་ནི་འདི་གིས་ང་ཁྱོད་ལུ་འདྲོག་དགོཔ་སྐྲག་དགོཔ་ག་ནི་མིན་འདུག་མེན་ན་ཟེར། ཁྱོད་ཨིན་ན་ཕོ་ཁྱོད་དྲག་ག་ ཕོ་ང་དྲག་ག་འདི་ཏེ་ད་ལྟོ་བལྟ་ས་ཡོད་ཟེར་སླབ་མས། ཨིན་ན་མེན་ན་བལྟཝ་ད་ཤེས་ཟེར་མི་འདི་ཨིན་པས་ལགས། ད་ལྟོ་མ་ཐལ་ཟེར་སླབ་མས། ད་ལྟོ་ང་བཅས་གཉིས་བལྟ་ནི་ཡོད་ཟེར་སླབ་མས། ཁ་ག་བདེ་མི་འདི་མེན་ཟེར་སླབ་མས། ཨ་ནི་ཕོ་ག་དྲག་ག་གུ་དྲག་ག་ལག་ལེན་འདི་ད་ལྟོ་ང་བཅས་གཉིས་བལྟ་ས་ར་ཡོད་ཟེར་སླབ་མས། ཁ་ག་བདེ་ག་ཁ་གུ་བདེ་ག་ཨ་ནི་འདི་ག་ཁ་ཁ་སྐད་བལྟ་ནི་གི་དུས་ཚོད་མེན་ཟེར་སླབ་མས་ལགས། ཨ་ནི་ཁ་ཤས་ཆུ་ཡི་སྦ་བ་སྦེ་འགྱོ་མི་འདུག་ཟེར་མས། ཁ་ཤས་ཆུ་ཡི་སྦ་ག་སྦེ། ཨ་ནི་ཁ་ཤས་ཆུ་ཡི་སྦ་ག་འདི་གིས་ནོར་བུ་རྒྱ་མཚོ་གཏིང་ནས་བཏོན་མི་ཚུགས་ཟེར་སླབ་པས། ཁ་ཤས་ཆུ་ཡི་སྦ་ག་དེ་ལས་ཏེ་ག་ཅི་ལོ། ཁ་ཤས་ཆུ་ཡི་སྦ་བ་དེ་ལས་ག་ཅི་ལོ་ད་ཁ་ལས་ཐོན་ཚད་གཏམ་མེན་ཟེར་ལགས། ཁ་ལས་ཐོན་ཚད་རླུང་མེན། རླུང་སྤར་རྐྱབ་ཚད་གསེར་ཨིན་ཟེར་མི་ད་ཨ་ནི་མས། ང་བཅས་འཇིག་རྟེན་དཔེ་གཏམ་ནང་ལུ་ཨ་ནི་བཟུམ་སྦེ་ཁ་ལས་ཐོན་མི་གི་བློ་འདི་བཅུད་ཡོདཔ་ཅིག་སྦེ་ཨ་ནི་བཟུམ་སྦེ་གསེར་བཟུམ་ཅིག་སྦེ་ཁ་ལས་ཐོན་མི་གི་བློ་འདི་གསེར་འོ་འདི་བཅུད་ཆེཝ་ཅིག་སྦེ་ད་ཨ་ནི་བཟུམ་ཅིག་སྦེ་དགོ་སྨ་རེ་ཟེར་སླབ་མས་ལགས། ཉིམ་ད་རིས་ཀྱི་ཉིམ་འདི་ལུ་གནམ་དྲོ་པ་ཉིམ་ལ་གི་རྩེ་ལས་ཤརཝ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ནང་འཁོད་ལུ་ཁྱོད་ཧོར་གྱི་དམག་དང་གཅིག་ཁར་ལུ་དེ་ལས་ཏེ་འཐབ་སྟེ་གི་སྦེ་ཏེ་སྡོད་སྡོདཔ་ཨིན་ཟེར་ཨིན་པས་ལགས། ཨ་ནི་ནང་ལས་གདོང་བཟང་སྟེ་གི་སྦེ་འོང་མི་ཅིག་མ་ཐོན་ཟེར་མས། ཕར་བདའ་ད་འགྱོཝ་ད་ར་ག་ར་བྱོག་འགྱོ་མི་ད་ཨ་ནི་བཟུམ་སྦེ་ཙང་ཙང་ཨིན་པས་ཟེར་སླབ་མས། ཕར་བདའ་སྟེ་གི་སྦེ་བདའ་འགྱོཝ་ད་ལུ་གདོང་བཟང་འོང་མི་ཅིག་མེད་པར་བློ་ཁོལ་ཏེ་གི་སྦེ་ངེའི་སེམས་འདི་དཀྲུགས་ཏེ་གི་སྦེ་ཧེང་སྐལ་ར་ཨ་ནི་སྦེ་སྡོད་སྡོདཔ་ཨིན་ཟེར་སླབ་མས། ཏེ་ད་ཅི་དཔའ་མོ་ཨ་སྟག་ཀླུ་མོ་འདི་གིས་ཁོ་ཚར་ཅིག་བདའ་དོ་ཨིནམ་འོང་ནི་མས། ཨ་ནི་ག་ལུ་ཁྱོད་ཆ་ར་གི་ལས་དང་དབང་ཐང་ཅིག་གིས་སྦེ་ཁྱོད་བྱོག་ཐལ་ཅི་ཨིན་ཟེར་ཨིན་མས་ལགས། ད་ཉིནམ་ད་ལྟོ་གི་བཟུམ་ཅིག་འབད་བ་ཅིན་ང་མི་བརྒྱ་བརྒྱ་རྟ་བརྒྱ་བརྒྱ་གི་མགུ་ཏོ་བླང་སྡོད་སྡོདཔ་ཨིན་ཟེར། ད་ད་རིས་ཨ་ནི་སྦེ་ང་གིས་མི་བསད་ཟེར་སླབ་མས། ད་མི་བརྒྱ་རྟ་བརྒྱ་སྦེ་བསད་དེ་གི་སྦེ་ལང་ར་ལང་ཅི་ཟེར་མས། ད་ད་རིས་ཨ་ནི་ཁྱོད་ལུ་ཐང་པའི་བྱེ་མ་དཀར་འབུམ་ཁྱོད་ཀྱི་མགུ་ཏོ་འདི་ཁ་ལས་མར་ལུ་ངེ་གི་ཞགཔ་འདི་བཅུག་ཞིནམ་སྦེ་ཕྱི་ཁ་ལས་ཨ་ལོང་གི་སྐྱེཝ་དེ་ཅིག་གིས་ནང་ན་ལུ་སྐྱེས་པའི་གྲོད་ཁོག་སྒོམ་དེ་ཅིག་སྒོམ་ཞིནམ་སྦེ་ཁྱོད་ང་གིས་ཨ་ནི་སྦེ་བཟུང་འབག་ནི་ཨིན་ཟེར་སླབ་ཨིན་པས་ལགས། ཁྱོད་ཨ་ནི་སྦེ་བཟུང་ཞིནམ་སྦེ་བསད་པའི་བསད་ཐངས་འདི་ད་དཔེ་འབད་བ་ཅིན་གཅན་གཟན་འདི་ཚུ་ཤ་ལུ་རྔམ་སྟེ་གི་སྦེ་འོངམ་ད་ལུ་ད་ཨ་ནི་བཟུམ་ཅིག་སྦེ་འབད་ཞིནམ་སྦེ་དེ་ལས་ཏེ་ཁྱོད་རའི་གི་ཤ་འདི་བཏོག་ཞིནམ་སྦེ་ཁྱོད་རའི་གི་ཁ་ལུ་ཅིག་ང་ཟ་བཅུག་གེ་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་ཁྲག་འདི་གཅན་གཟན་འདི་ཚུ་ཁྲག་འཐུང་སྟེ་ཅིག་འཐུང་ཞིནམ་སྦེ་ཨ་ནི་བཟུམ་སྦེ་ད་རིས་ཁྱོད་ཁྱོད་རའི་གི་ཁྲག་ཅིག་ཁྱོད་རའི་གི་ཁ་ལས་མར་ལུ་ཏེ་ང་གིས་བླུག་གེ་སྨ་རེ་ཟེར་ད་ཨ་ནི་སྦེ་གསུངམ་ཨིན་མས་རོང་ཚ་འདི་གིས། ཉིནམ་ད་རིས་ང་ག་དེ་སྦེ་གདོང་ལང་འགྱོ་ཟེར་ཅི་རུང་ར་གདོང་བཟང་འོང་མི་ཅིག་མ་ཐོན་ཟེར་སླབ་མས། ད་ཏེ་ལྟག་མ་ཅིག་ཁ་བའི་གི་རྩེ་བཟུམ་ཅིག་སྟོན་ནི་མེད་པར་བློ་ཁོལ་སྡོད་སྡོདཔ་ཨིན་ཟེར་སླབ་མས། ཨིན་རུང་ར་ད་རིས་ལང་རྒྱུ་ལུ་ད་ཨ་ནི་ཁྱོད་དང་ཁ་ཐུག་རྐྱབ་སྟེ་གི་ཀྲིག་ཀྲི་བཏང་ཡི། ང་ཁྱོད་ཁ་ལུ་ད་ལྟོ་མཚོན་ཁ་བའི་རྩེ་བཟུམ་ཅིག་མི་ཚུགས་ཟེར་སླབ་མས། ད་འབོབ་གསེར་ཁྲོམ་བཟུམ་ཅིག་ཁྱོད་ཁ་ལུ་མི་རྐྱབ་ཟེར་སླབ་མས། ཨིན་རུང་ཁྱོད་ང་ཨ་ནི་སྦེ་བཟུང་ཞིནམ་སྦེ་བཙོན་པ་སྦེ་འཁྱིད་དེ་གི་སྦེ་རོ་ཁྱི་རྐྱང་ཅིག་དེ་ལས་ཏེ་རོ་ཁྱི་ཐགཔ་བཏགས་འཁྱིད་དེ་ཅིག་ངེའི་རྟིང་བདའ་ཁྱོད་ཨ་ནི་སྦེ་འཁྱིད་ཞིནམ་སྦེ་གླིང་གི་ལྷ་གུར་གྱི་གུར་གྱི་སྒོ་ཁ་ལུ་དེ་ལས་ཨ་ནི་སྦེ་ཐགཔ་བཏགས་ཞིནམ་སྦེ་གླིང་མུ་བི་གི་དམག་གི་སྦུག་ལུ་ཁྱོད་ཨ་ནི་སྦེ་འཁྱིད་ནི་ཨིན་སྨ་རེ་ཟེར། ད་ད་རིས་ཀྱི་དུས་ཚོད་འདི་ཁྱོད་ཤི་ས་གི་ཨ་ནི་གི་ཐང་འདི་ཁྱོད་ཤི་ས་གི་དུར་ཁྲོད་འདི་ཨ་ནི་ཨིན་སྨ་རེ་ཟེར། ད་ཁྱོད་ར་མིག་ཏོ་ལྟོས་ལྟོས་སྦེ་ཟེར་སླབ་མས། ཨ་ནི་སྦེ་བལྟ་སྡོད་པ་གིས་མི་བཏུབ་ཟེར་མས། ང་ཁྱོད་བལྟ་སྟེ་ད་སྙིང་རྗེ་ཨིན་ན་ཁོང་ཁྲོ་ལངམ་ཨིན་ན་དགོད་བྲ་ཨིན་ན་མ་ཤེས་ཟེར་ཞིནམ་ད་རོང་ཚ་དམར་ལེབ་འདི་གིས་ནཱ་ལས་མར་ལུ་ཞགཔ་འདི་ཏེ་མཚོན་ཆ་འདི་ཚུ་ག་ར་ཤུ་ཀུ་ནང་བཙུགས་སྦེ་ཞིནམ་ཞགཔ་འདི་ག་བཤེད་དེ་གི་སྦེ་ཁོ་གི་གདོང་གི་ཆ་རི་བ་རི་སྦེ་ད་ཨ་ནི་སྦེ་འཇུ་འཇུཝ་ད་ལུ་ཁོ་གིས་ཕར་ལས་མདའ་གཉིས་བཏུབ་བཏུབ་ས་ར་དེ་ལས་ཏེ་རོང་ཚ་དམར་ལེབ་ཁ་ལུ་བཞག་སྦེ་བྱོག་འགྱོ་ནི་གི་རྩིས་རྐྱབ་ཨིན་པས་ཟེར་ཨིན་པས་ལགས། ཏེ་དེ་འབདཝ་ད་ལུ་ཁོ་དེ་ལས་བྱོག་འགྱོ་ནི་སྦེ་གདོང་ཕར་བསྒྱིརཝ་ད་ལུ་དེ་ལས་ཏེ་རྒྱབ་ཁ་ལུ་དེ་ལས་ཏེ་བཀའ་བློན་འདན་མ་བྱང་ཁྲ་འདི་ཡོད་ནི་འདི་གིས་དེ་ལས་ཏེ་རྒྱབ་ཁ་ལས་འདན་མ་བྱང་ཁྲ་འདི་གིས་དེ་ལས་ཏེ་ཁོ་ལུ་མཚོན་ཆ་མི་རྐྱབ་པར་ཞགཔ་བཙུགས་ཏེ་གི་སྦེ་བཟུང་ད་ནི་སྦེ་ཏེ་གདོང་ཁ་ལས་རོང་ཚ་དམར་ལེབ་ཀྱིས་ཞགཔ་བཤེད་དེ་གི་སྦེ་བདའ་འོངམ་ད་ལུ་ཏེ་རྒྱབ་ཁ་ལས་དེ་ལས་ཏེ་འདན་མ་བྱང་ཁྲ་འདི་གིས་ནཱ་ལས་ཕར་ལུ་ཞགཔ་འདི་ཐེངས་མ་གཅིག་གཡུགཔ་ད་ལུ་རྒྱབ་ཁ་ལས་འདན་མ་བྱང་ཁྲ་གི་ཞགཔ་འདི་སྦེ་གདོང་ཁ་ལས་རོང་ཚ་དམར་ལེབ་ཀྱི་ཞགཔ་འདི་སྦེ་ཞགཔ་གཉིས་སྟབས་གཅིག་སྦེ་ཏེ་ཁོ་གི་ཨོལ་ཀོ་ཁར་ཚུདཔ་ད་ལུ་དེ་ དེ་ལས་ཏེ་གཉིས་ཆ་ར་གིས་ཤུགས་ཁ་སྐད་འཐེནམ་ད་ལུ་ཏེ་རྟ་ཁ་ལས་ར་མར་བྱུང་སྟེ་ཧེམ་དང་སྤུ་གུ་ཡོད་ཤུལ་དེ་ལས་ཏེ་ཏེ་སོ་ལོང་ལོང་སྦེ་ཏེ་དྲིལ་བདའ་སྟེ་གི་སྦེ་འོང་ཡི་ཟེར་ཨིན་པས་ལགས། ཏེ་ཁོ་ཨ་ནི་སྦེ་ཁོ་ཡང་དྲིལ་བདའ་སྟེ་གི་ཡར་སོ་ཡི་ཟེར་སླབ་མས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་དོ་རུང་དེ་ལས་ཏེ་དཔའ་མོ་ཨ་སྟག་ཀླུ་མོ་ཨ་ནི་འདི་དང་ཧོར་གྱི་དེ་ལས་ཏེ་ཤན་པ་བ་དུར་ཐོག་མོ་རེ་རེ་ཟེར་མི་འདི་དང་ལྷ་ཐེལ་ཟེར་མི་འདི་གཉིསཔོ་འདི་ཨ་ནི་རུབ་སྟེ་གི་སྦེ་འབད་ཞིནམ་དེ་ལས་ཏེ་དཔའ་མོ་ཨ་སྟག་ཀླུ་མོ་གི་གདོང་འགེམས་ཏེ་གི་སྦེ་ཐེ་ཚོམ་ག་ནི་མེད་པར་ད་ཨ་ནི་སྦེ་རྒྱུག་འོང་ཡི་ཟེར་ཨིན་པས་ལགས། རྒྱུག་འོངམ་ད་ལུ་ཏེ་ཁོང་གཉིས་དང་མོ་སྦེ་དེ་ལས་ཏེ་སྦོ་ལོགས་ཁར་མ་བྱོན་པར་ཐག་རིང་ས་ལས་སྦེ་མདའ་རྩེ་འདི་འདི་གཅིག་གཅིག་འགེམས་ཏེ་གི་སྦེ་རྟ་འགྱོ་བའི་ཤུལ་ཁ་ལུ་རྟ་འདི་ཚུ་ད་ཨ་ནི་སྦེ་དེ་ལས་ཏེ་འབད་བའི་སྐབས་ལུ་ཏེ་གཅིག་གིས་གཅིག་ལུ་ཏེ་གནོད་མ་ཚུགས་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་ཏེ་ཐག་རིང་ས་ལས་སྦེ་གཅིག་གིས་གཅིག་ལུ་མདའ་རྐྱབ་ད་ལུ་གཅིག་གིས་གཅིག་ལུ་རྩ་ལས་གནོད་མ་ཚུགས་པའི་སྒང་ལས་དེ་ལས་དཔའ་མོ་ཨ་སྟག་ཀླུ་མོ་འདི་དེ་ལས་ཏེ་ཉན་མ་ར་མ་ང་གིས་ཧེང་སྐལ་ར་ཡར་འབག་ཡི་ཞིནམ་མདའ་འདི་བཀོ་བཞག་སྦེ་འབད་ཞིནམ་ད་དེ་ལས་ཏེ་གྱི་ཅུང་འདི་བཏོན་འབད་ཞིནམ་དེ་ལས་ཏེ་གདོང་གི་ཆུ་ས་ར་འགྱོ་ཞིནམ་སྦེ་ཏེ་གྱི་ཧེ་རྐྱབ་ད་ལུ་དང་པ་ར་དེ་ལས་ཏེ་ཐོག་མོ་ར་རེ་ཟེར་མི་འདི་ཁ་ལས་རེ་ཏེ་གི་སྦེ་འབད་ཞིནམ་གྱི་ཡུད་ཐེངས་ཅིག་ལུ་ར་ཁོང་གི་མགུ་ཏོ་འདི་ཏེ་ས་ཁར་བཏོག་བཀོ་ད་ཡི་ཟེར་ཨིན་པས་ལགས། དེ་ལས་ཨ་ནི་སྦེ་བསད་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཤན་པ་གཞན་མི་འདི་ད་དེ་ལས་ཏེ་ཁོ་དེ་ནང་སྡོད་ད་ནི་འདི་གིས་ཁོ་དེ་ལས་ཏེ་བྱོག་དེས་ཟེར་ཨིན་པས། ཏེ་བྱོག་སྦེ་འགྱོ་བའི་བར་ན་ཁོ་ལུ་དེ་ལས་དཔའ་མོ་ཨ་སྟག་ཀླུ་མོ་འདི་གིས་རྟིང་བདའ་བདའ་ཡི་བདའ་ཡི་སྦེ་འབད་ཞིནམ་ཏེ་གླུ་འདི་དེ་སྦེ་བཏང་ཡི་ཟེར་མས། ཏེ་གླུ་ཟེར་སླབ་རུང་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་ཨ་ནི་སྦེ་བློ་སླབ་ཨིན་པས། ད་ཨ་ནི་སྦེ་ཏེ་ཁོ་བྱོག་མོ་གིས་བདའ་ཡི་བདའ་ཡི་སྦེ་ར་ཏེ་གླུ་འདི་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།